ད་ལྟོ་གནམ་བསྐོས་སེམས་ཁ་ལྷང་ལྷང་ཟེར་མི་གླུ་གཞས་འདི་ཏེ་ཨུ་ལེབ་ལེགས་སྐྱིད་ཀྱིས་སྦེ་འཐེན་ཏེ་ཡོད་མི་འདི་ཏེ་ཁྱེད་སྦེ་ཉན་གསན་ཚར་ཡི་ཟེར་ཞུ་ནི་ལགས། ཏེ་ད་ཅི་ཁ་ཕྱི་རུ་གི་ཆུ་ཚོད་5དང་སྐར་མ་30་ཏེ་བདུན་འདི་གིས་སྦེ་ཡོདཔ་ལས་རྒེད་འོག་གོང་འཕེལ་གྱི་ལས་རིམ་འདི་ཏེ་ཕུལ་ནི་གི་དུས་ཚོད་རན་ཆི་ཡི་ཟེར་ཞུ་ནི་ལགས། ཏེ་ད་རེས་ཀྱི་རྒེད་འོག་གོང་འཕེལ་གྱི་ལས་རིམ་ནང་ལུ་འབད་བ་ཅིན་བཀྲ་ཤིས་གཡང་རྩེ་རྫོང་ཁག་རམ་སྦྱར་རྒེད་འོག་གི་རྒཔོ་ཕུརཔ་རྒྱལ་མཚན་དང་བུམ་སྡེ་གླིང་རྒེད་འོག་གི་རྒཔོ་མ་ཎི་རྡོ་རྗེ། དེ་བཟུམ་སྦེ་མོང་སྒར་རྫོང་ཁག་བ་ལམ་རྒེད་འོག་གི་རྒཔོ་ཚེ་དབང་རྡོ་རྗེ་དང་དར་དཀར་ན་རྫོང་ཁག་གྲུ་བཞི་སྒང་རྒེད་འོག་གི་རྒཔོ་སེང་གེ་རྡོ་རྗེ་ཚུ་དང་གཅིག་ཁར་ཏེ་ཧེ་མ་དང་ད་ལྟོ་གི་བར་ན་ལུ་ཡར་རྒྱས་ཀྱི་ཐད་ཁར་རང་སོའི་རྒེད་འོག་ནང་ལུ་འགྱུར་བ་ག་དེ་སྦེ་འགྱོ་སྟེ་ཡོདཔ་ཨིན་ན་གི་སྐོར་ལས་གྲོས་བསྡུར་གྱི་ལས་རིམ་ཅིག་ཉན་གསན་ཚུགས་ཟེར་ཞུ་ནི་ལགས། བདུན་ཕྲག་ཨ་རྟག་ར་རྒེད་འོག་གོང་འཕེལ་གྱི་ལས་རིམ་རྒྱང་བསྒྲགས་ཞུཝ་དང་གཅིག་ཁར་བརྗོད་དོན་དྭངས་གསལ་གྱི་གོང་འཕེལ་མི་སེར་གྱི་བདེ་ཐབས་ཟེར་མི་གུ་ལས་རིམ་བཟོ་སྟེ་སྦེ་རྒྱང་བསྒྲགས་ཞུ་མི་པདྨ་འོད་ཟེར་གྱིས་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ད་རེས་ཀྱི་ལས་རིམ་ནང་ལུ་བཀྲ་ཤིས་གཡང་རྩེ་རྫོང་ཁག་རམ་སྦྱར་རྒེད་འོག་གི་རྒཔོ་ཕུརཔ་རྒྱལ་མཚན་དང་བུམ་སྡེ་གླིང་རྒེད་འོག་གི་རྒཔོ་མ་ཎི་རྡོ་རྗེ། དེ་བཟུམ་སྦེ་ཏེ་མོང་སྒར་རྫོང་ཁག་བ་ལམ་རྒེད་འོག་གི་རྒཔོ་ཚེ་དབང་རྡོ་རྗེ་དང་དར་དཀར་ན་རྫོང་ཁག་གྲུ་བཞི་སྒང་རྒེད་འོག་གི་རྒཔོ་སེང་གེ་རྡོ་རྗེ་ཚུ་དང་གཅིག་ཁར་ལུ་ཏེ་གྲོས་བསྡུར་གྱི་ལས་རིམ་ཅིག་ཕུལ་ནི་ཨིན་ཟེར་ཞུ་ནི། དེ་ཡང་ཏེ་གོང་འཕེལ་རྒྱ་ཆེན་གྱི་དབང་དུ་བཏངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་རའི་སྤྱི་འོག་ཚུ་ཡར་རྒྱས་འགྱོཝ་ད་ར་རྒེད་འོག་འདི་ཡར་རྒྱས་འགྱོ། ཏེ་རྒེད་འོག་འདི་ཡར་རྒྱས་འགྱོཝ་ད་ར་ང་བཅས་རའི་རྫོང་ཁག་འདི་ཡར་རྒྱས་འགྱོ། རྫོང་ཁག་ཡར་རྒྱས་འགྱོཝ་ད་ར་ཏེ་ང་བཅས་རའི་རྒྱལ་ཁབ་འདི་ཡར་རྒྱས་འགྱོཝ་ཨིན་ཟེར་ཞུ་ནི་ལགས། ད་འདི་ཚུ་ཏེ་ཡར་རྒྱས་འགྱོ་བའི་གི་འགྱོ་ལུགས་འདི་ཚུ་ཏེ་མ་བཏུབ་བཏུབ་སྦེ་གསལ་ཞིང་གསལ་བ་དང་ཕྲ་ཞིང་ཕྲ་བ་སྦེ་མཁྱེན་ཚུགས་ནི་གི་དོན་ལུ་རྒེད་འོག་གོང་འཕེལ་གྱི་ལས་རིམ་འདི་འགོ་འདྲེན་འཐབ་ཨིན་ཟེར་ཞུ་ནི་ལགས། ཏེ་ད་མོང་སྒར་རྫོང་ཁག་བ་ལམ་རྒེད་འོག་ནང་ལུ་ཧེ་མ་དང་ད་ལྟོ་གི་བར་ན་ཡར་རྒྱས་ཀྱི་ཐད་ཁར་འགྱུར་བ་ག་དེ་སྦེ་འགྱོ་སྟེ་ཡོདཔ་ཨིན་ན། དཔེར་ན་དཔལ་འབྱོར་གྱི་དབང་དུ་བཏང་སྟེ་གི་སྦེ་ཏེ་འཚོ་བའི་གནས་སྟངས་ཀྱི་ཁྱད་པར་ཧེ་མ་དང་ད་ལྟོ་གི་བར་ན་ཁྱད་པར་ག་དེ་སྦེ་ཆགས་ཏེ་ཡོདཔ་ཨིན་ན། དེ་མ་ཚད་ཏེ་